ཏེ་ད་རིས་ང་བཅས་ཀྱི་ཏེ་ཨ་ནི་ད་རིས་ཀྱི་ཉིནམ་འདི་ང་ར་གི་སེམས་ནང་ལས་ཏེ་ང་བཅས་འབྲུག་མི་ཡོངས་ལུ་ང་བཅས་འབྲུག་པའི་གི་ལྟོ་ཚང་འཆམ་ཏོག་ཏོ་ག་ར་ལུ་ཏེ་ང་ཨ་ནི་དུས་ཚོད་གོ་སྐབས་འདི་ལེན་ཏེ་གི་སྦེ་ཏེ་ཨ་ནི་ག་ཅི་ལོ་ཚིག་གཅིག་གཉིས་དེ་ཅིག་སླབ་དགོ་མནོ་ཡི། ཏེ་ག་ར་གིས་ལེགས་ཤོམ་སྦེ་ར་གསན་དོ། ཏེ་དང་པ་ར་ང་བཅས་འབྲུག་མི་ཡར་འབྲུག་རྒྱལ་ཁབ་ལུ་ཡོད་མི་འབྲུག་མི་ཡོངས་ལུ་འབྲུག་མི་ཕོ་མོ་ཡོངས་ལུ་དེ་ལས་ང་བཅས་འབྲུག་མི་གི་མི་ཕར་ཕྱི་རྒྱལ་ཁབ་ལུ་ཡོད་མི་ཡོངས་ལུ་ཏེ་སྐུ་གཟུགས་བཟང་པོ་ཞུ་ནི་དང་མཉམ་སྦེ་ཏེ་གཙོ་བོ་འདི་ང་བཅས་མི་ཆ་ཁྱབ་ཏེ་ང་བཅས་ཨ་ནི་འཇིག་རྟེན་འཛམ་བུ་གླིང་འདི་ནང་ལུ་སྐྱེ་བའི་སྐབས་ང་བཅས་ནང་པ་སངས་རྒྱས་པ་གི་ནང་ལུ་གསུངས་དོ་བཟུམ་སྦེ་སྐྱེ་བའི་ཐ་མ་ཤི། འདུས་པའི་ཐ་མ་འབྲལ། ཟེར་གསུངས་དོ་བཟུམ་སྦེ་ང་བཅས་མི་ཆ་ཁྱབ་འགྲོ་བ་མི་ཆ་ཁྱབ་འདི་ནཱ་སྐྱེ་བའི་སྐབས་སུ་ཏེ་ཨ་ལུ་ཆུང་ཀུ་ལས་འགོ་བཙུགས་ཏེ་གི་སྦེ་མི་སྦོམ་ཚུན་ཚོད་ང་བཅས་ཀྱི་མི་གིས་རང་གི་མི་ཚེ་ནང་ལུ་བལྟ་རྒྱ་མཐོང་རྒྱ་ལམ་ལུགས་སྲོལ་ཏེ་ཉམས་མྱོང་འདྲཝ་མ་འདྲཝ་བསགས་ཏེ་གི་སྦེ་ཤུལ་ལས་མཇུག་མཐའ་མཇུག་ལུ་ཏེ་ལོ་རྒན་རྒས་འགྱོ་ཞིནམ་ལུ་འབད་རུང་འདྲ་ཡང་ཅིན་ཏེ་ཨ་ནི་བཟུམ་ན་ནི་ཚ་ནི་རེ་ཐོབ་སྟེ་གི་སྦེ་དེ་ནི་ང་བཅས་ཤི་རྐྱེན་བྱུངམ་མས། ད་ཨ་ནི་འདི་ང་བཅས་ཀྱི་མི་ཚེ་ནང་ལུ་ཡོད་པའི་སྐབས་སུ་ང་བཅས་ཀྱིས་གོ་སྐབས་དང་དུས་ཚོད་འདི་འཕྲོ་བརླག་མ་བཏང་སྦེ་ང་བཅས་ཀྱི་མི་གི་མི་ཚེ་ནང་ལུ་ལཱ་འདི་ག་ཅི་ར་འབད་དེ་ར་འབད་རུང་ཏེ་ཁག་ཆེ་ཤོས་ར་ང་བཅས་ཀྱི་མི་གིས་ད་རིས་ནངས་པ་མནོ་བསམ་བཏང་ཐངས་འདི་འབད་རུང་འདྲ་ཧེ་མ་གི་མི་འདི་ཚུ་གིས་མནོ་བསམ་བཏང་ཐངས་འབད་རུང་འདྲ་གཙོ་བོ་འདི་ར་ང་གིས་ལཱ་འདི་གནམ་མེད་ས་མེད་ཏེ་དཀའཝ་སྤྱད་དེ་གི་སྦེ་ལཱ་བཙག་སྟེ་གི་སྦེ་འབད་ཞིནམ་ལས་ང་ར་དང་ང་ར་གི་ཏེ་ཁྱིམ་ནང་ལུ་ཡོད་མི་གི་བཟའ་ཚང་ཨ་ལུ་ཏེ་ཉེཝ་ཉེཝ་དེ་ལས་ཕམ་སྤུན་ཆ་ག་ར་ཏེ་འཚོ་བ་མཐུན་རྐྱེན་ག་ར་ལེགས་ཤོམ་འགྱོ་ནི་གི་དོན་ལུ་མ་འོངས་པ་ལུ་ལེགས་ཤོམ་འགྱོ་ནི་གི་དོན་ལུ་དཀའཝ་སྤྱད་དགོ་པས་མནོ་སྟེ་གི་སྦེ་ཏེ་ལཱ་ཨ་ནི་སྦེ་འབད་དོ་ཨིན་པས། ཏེ་ཨ་ནི་འདི་མ་པ་ཨིན་ནི་འདི་ཨིན་པ་མེན་ཟེར་ང་ཞུ་ནི་མེད། ཏེ་ཨིན་དེ་ར་འབད་རུང་ད་རུང་ཨ་ནི་གི་ཐོག་ཁར་ཁག་ཆེ་ཤོས་ཅིག་འདི་ང་བཅས་མི་ཅིག་འབད་ནི་འདི་གིས་ང་བཅས་མི་ལུ་རང་གི་སེམས་རང་དབང་རང་བཙན་གྱི་སེམས་ཅིག་ཡོདཔ་འདི་སྨོ་ཤིག། ཏེ་སེམས་འདི་གིས་མནོ་བསམ་བཏང་སེམས་འདི་གིས་ཉམས་མྱོང་བསགས་སེམས་འདི་གིས་བལྟ་རྒྱ་མཐོང་རྒྱ་ཡོད་སེམས་འདི་གིས་སྦེ་ལེགས་ཤོམ་མནོ་བསམ་བཏང་དགོ་ག་ཟོགཔ་མནོ་བསམ་བཏང་དགོ་ག་ཀུན་སློང་འདི་ལེགས་ཤོམ་སྦེ་ར་འབད་དགོ་ག་དམ་པའི་ཆོས་ལུ་འབད་དགོ་ག་ག་ཅི་ར་འབད་དགོ་ག་ཟེར་ང་བཅས་སེམས་འདི་ཨ་ནི་ཕྲང་ཏོག་ཏོ་འབད་དགོ་ག་སེམས་འདི་དེ་ལས་ཨ་ཙི་ཅིག་ག་ཅི་སླབ་འོང་ག་ཨ་ནི་ལྐོག་གྱུར་ཟེར་སླབ་འོང་མེན་ན། ཨ་ཙི་ལཱ་ཕྲང་སྦེ་མ་ལས་ལཱ་ཕྲང་སྦེ་མ་འབད་བར་བློ་གཅིག་སླབ་ལཱ་སོ་སོ་ཅིག་འབད་ཨ་ནི་བཟུམ་འབད་མི་ག་ཅི་ར་འབད་རུང་ང་བཅས་ཀྱི་རང་དབང་རང་བཙན་ཡོདཔ་འདི་སྨོ་ཤིག། ང་བཅས་ཀྱི་ལགཔ་ལུ་ཡོདཔ་འདི་སྨོ་ཤིག། ཨ་ནི་འབད་ནི་འདི་གིས་རང་གི་མི་ཚེ་ནང་ལུ་མ་ཤི་ཚུན་ཚོད་སྤྱིར་བཏང་གི་ལཱ་དང་ཏེ་ཚོང་ལཱ་ག་ཅི་ར་འབད་དེ་ར་འབད་རུང་གནད་འགག་ཆེ་ཤོས་འདི་ཁག་ཆེ་ཤོས་ཅིག་འདི་རང་གི་ཐུགས་ལུ་བཞག་གནང་ཟེར་ང་ཞུ་ནི་སྦེ་ཨིན། ང་ར་གིས་ཁྱེད་ཆ་ཁྱབ་ག་ར་ལུ་བཀའ་གནངམ་མེན། ང་གིས་ཁྱེད་ཆ་ཁྱབ་ ག་ར་ལུ་ཏེ་ལགཔ་འཐབ་མོ་སྦྱར་ཏེ་གི་སྦེ་ཏེ་ཨ་ནི་ང་བཅས་ཨ་ནི་སེམས་དྭངས་མའི་དཀྱིལ་ལས་ར་ཁྱེད་ཆ་ཁྱབ་ག་ར་ལུ་ཏེ་ཨ་ནི་སྦེ་ང་བཅས་བོད་ཁ་ནང་ལུ་འབོད་སྐུལ་ཟེར་ཞུ་འོང་པ། འབོད་སྐུལ་ཟེར་མི་འདི་ཧིང་དྭངས་མའི་དཀྱིལ་གྱི་བློ་ཨིན། བློ་ཕྲམ་འདི་ཏེ་རང་གི་སེམས་ནང་གི་ཀུན་སློང་འདི་ལེགས་ཤོམ་སྦེ་བཞག་གནང་ཟེར། ང་བཅས་མི་ཚེ་ནང་ལུ་ཡོད་རུང་མེད་རུང་ཨ་ནི་རྐྱངམ་ཅིག་ཨིན། རང་གི་སེམས་འདི་སེམས་ཀྱི་ཀུན་སློང་སེམས་རྣམ་པར་དག་པ་གི་ལེགས་པའི་གི་ཆ་ཟེར་སླབ་འོང་པ་སྨོ། ང་བཅས་ཀྱིས་ཨ་ནི་འདི་ལེགས་ཤོམ་སྦེ་བཞག་གནང་ཟེར། ང་བཅས་མི་ལུ་ཏེ་ཤོབ་རྐྱབ་ནི་མགུ་སྐོར་རྐྱབ་ནི་བློ་གཏད་ས་མི་གི་ཧིང་རྐུ་ཟེར་སླབ་དོ་བཟུམ་སྦེ་ཨ་ནི་བཟུམ་འདྲཝ་མ་འདྲཝ་བཀྲ་མ་ཤིས་པ་གི་ལཱ་ངོ་ཚ་སི་སི་གི་བློ་བློ་བཙོང་སི་སི་གི་བློ་འདི་ང་བཅས་མི་ག་ར་གིས་འབད་ཤེས། ཨ་ནི་སྦྱོང་བརྡར་འབད་མི་དགོ། ཨ་ནི་འདི་ཡར་སློབ་དཔོན་ཅིག་གིས་བསྟན་མི་དགོ། ཨ་ནི་ག་གིས་བསྟན་བྱིན་མི་དགོ། ཨ་ནི་ང་བཅས་ཀྱིས་ར་འབད་ཤེས་པ་འདི་སྨོ་ཤིག་ལགས། ད་ཨིན་དེ་ར་འབད་རུང་ལཱ་ལེགས་ཤོམ་ལཱ་ལེགས་པའི་གི་ཆ་བཀྲ་ཤིས་པའི་གི་ཆ་བཟང་པོའི་གི་ལཱ་དང་མནོ་བསམ་འདི་ང་བཅས་གནམ་མེད་ས་མེད་དཀའ་ངལ་ཡོད་དེ་གི་སྦེ་གནམ་མེད་ས་མེད་ཏེ་བརྩོན་འགྲུས་ཨ་ནི་བརྩོན་འགྲུས་ཀྱི་ཐོག་ལས་སྦེ་དཀའཝ་སྤྱད་དེ་གི་སྦེ་ཏེ་སློབ་སྦྱོང་དང་སྦྱོང་བརྡར་དང་ཏེ་སེམས་ཀྱི་དྲན་ཤེས་བག་ཡོད་ཨ་ནི་གི་ཐོག་ལས་མ་འབད་བ་ཅིན་ཨ་ཙི་ཅིག་ཨ་ནི་མཐའ་གྲུབ་ནི་གི་དོན་ལུ་ལཱ་ཁག་འདུག་པ་འདི་སྨོ་ཤིག་ལགས། ཨ་ནི་འབད་ནི་འདི་གིས་ང་གིས་ནཱ་བུ་ཆ་ཁྱབ་ག་ར་ལུ་ག་ཅི་ཞུ་དགོཔ་མནོ་ཞུ་བ་ཅིན་ང་བཅས་ལུ་ཡོད་རུང་མེད་རུང་ནོར་བུ་འདི་རང་གི་ལག་པ་ལུ་ཡོད་མི་ནོར་བུ་འདི་རང་གི་སེམས་ཨིན། སེམས་འདི་ལེགས་ཤོམ་སྦེ་བཟང་པོ་ལེགས་པའི་གི་སྤྱོད་ལམ་ཀུན་སློང་ལེགས་ཤོམ་ཨ་ནི་བཞག་གནང་ཟེར་སྨོ་ཤིག་ལགས། ད་ང་གནམ་མེད་ས་མེད་བླམ་སྦོམ་ཨིན། བླམ་རྩ་ཆེན་པོ་ཨིན། བླམ་མཁས་དྲགས་ཨིན། ད་ང་གནམ་མེད་ས་མེད་ཏེ་ང་ར་ཨིན་ཟེར་ཁྱེད་ཆ་ཁྱབ་ག་ར་ལུ་ང་གིས་ཏེ་ཆོས་ལྷབ་བཀའ་གནངམ་ཨ་ནི་སྦེ་མེན། མ་པ་ལས་མེན། ང་གིས་ཧིང་དྭངས་མའི་དཀྱིལ་ལས་ར་ཁྱེད་ཆ་ཁྱབ་ག་ར་ལུ་མནོ་བསམ་ལེགས་ཤོམ་སྦེ་བཏང་སྟེ་གི་སྦེ་ཨ་ནེམ་ཅིག་ཞུ་དགོ་མནོ་ཡི། ཨ་ནི་སྦེ་ཞུ་ཞུཝ་ཨིན། ཏེ་ཁྱེད་ཆ་ཁྱབ་ག་ར་ཐུགས་ལུ་མ་ཕོག་པར་དགོངསམ་མ་ཁྲེལ། ང་གིས་ཞུ་མི་བློ་འདི་མནོ་བསམ་ལེགས་ཤོམ་ཅིག་བཏང་སྦེ་ཞུ་ནི་འབད་ནི་འདི་གིས་ཁྱེད་ཆ་ཁྱབ་ག་ར་ལུ་ཕན་ཐོགས་འོང་ཟེར་རེ་བ་ཡོད། ཏེ་ཨ་ནི་རྐྱངམ་ཅིག་མེན་པར་ད་རུང་ང་བཅས་གཅིག་འདི་ང་བཅས་འབྲུག་འབད་རུང་བོད་འབད་རུང་ཧི་མ་ལ་ཡ་གི་མི་རྒྱུད་འབྲས་ལྗོངས་ལ་དྭགས་ག་ར་འབད་རུང་ང་བཅས་ཀྱི་མི་ལུ་ཏེ་ད་རུང་རང་གི་ལག་པ་ལུ་ལེགས་ཤོམ་ཅིག་ག་ཅི་ཡོད་ཟེར་བ་ཅིན་ང་བཅས་ཀྱི་ཆོས་དང་རིག་གཞུང་ཟེར་སྨོ་ཤིག་ལགས། ལམ་ལུགས་སྲོལ། ཨ་ནི་འདི་ཏེ་ང་བཅས་ཀྱི་སྐད་རིགས་ཟེར་སླབ་འོང་པ་སྨོ་ཤིག་ལགས། སྐད་རིགས། ཨ་ནི་འདི་མི་ཉམས་གོང་འཕེལ་ཉམས་པ་སོར་ཆུད་འབད་ནི་གནམ་མེད་ས་མེད་ཁག་ཆེ་ལགས། ང་བཅས་ཀྱི་མི་ལུ་ཡོད་རུང་མེད་རུང་རང་གི་སེམས་རང་གི་ཆོས་ཏེ་རང་གི་རིག་གཞུང་དང་ལམ་ལུགས་སྲོལ་འདི་ཨིན། ཨ་ནི་གསུམ་འདི་ཨིན་ཅི་མིན་ཅི་ང་བཅས་ཀྱིས་བདག་འཛིན་འབད་དགོ། ཨ་ནི་འདི་ག་ཅི་ལོ་མི་ཉམས་གོང་འཕེལ་གནམ་མེད་ས་མེད་ཁག་ཆེན་པོ་ཨིན། ཨ་ནི་མི་ཉམས་གོང་འཕེལ་འབད་ནི་གི་དོན་ལུ་ཏི་རུ་གི་ཟད་སོང་བཏང་མི་དགོ། དཀའ་ངལ་རྐྱབ་མི་དགོ། ལུས་ཀྱི་དཀའ་ངལ་རྐྱབ་མི་དགོ། གཙོ་བོ་ར་ག་ཅི་སྨོ་རང་གི་སེམས་འདི་ཏེ་ག་ཅི་ལོ་རིགཔ་སྒྲིམ་སྟེ་གི་སྦེ་ཏེ་བརྩོན་འགྲུས་བསྐྱེད་དེ་གི་སྦེ་ཉིནམ་ཨ་རྟག་ར་ཨ་ནི་འདི་འབད་དགོ། ང་བཅས་ཀྱི་རོགས་འཛམ་བུ་གླིང་འདི་ནང་ལུ་ཕྱི་ཁ་ལུ་ཏེ་ག་ཅི་ལོ་དཔེ་ལྟ་ནི་བཟུམ་ཅིག་གི་ལེགས་ཤོམ་བཟངམ་འཇའ་ཆི་ཆི་འདི་ག་ཅི་སྨོ། ང་བཅས་འབྲུགཔ་ལུ་རང་གི་ལམ་ལུགས་སྲོལ་རང་གི་སྐད་རིགས་རང་གི་ཆོས་རིག་གཞུང་ཨིན། ཨ་ནི་ཁྱེད་ཆ་ཁྱབ་ག་ར་གི་ཐུགས་ལུ་བཞག་སྟེ་གི་སྦེ་བདག་འཛིན་འབད་གནང་ཟེར་ཞུ་ནི་སྦེ་ཨིན་སྨོ་ལགས། ཏེ་ང་བཅས་ད་འཛམ་བུ་གླིང་འདི་འདི་འགྱུར་བ་གནམ་མེད་ས་མེད་ཀྱི་སྦོམ་འགྱོ་བའི་སྐབས་ཀྱི་དུས་ཚོད་ཨིན་པས། ད་རེས་ནངས་པ་འཕྲུལ་ཆས་ལག་ལེན་ ཏེ་ཚན་རིག་གི་ཡར་རྒྱས་དངོས་པོ་གི་ཡར་རྒྱས་ཕྱིའི་དངོས་པོ་གི་ཡར་རྒྱས་གནམ་མེད་ས་མེད་སྦོམ་འགྱོ་བའི་སྐབས་སུ་ང་བཅས་མི་གི་སེམས་འདི་ཡང་མང་སུ་མང་སུ་ཏེ་ཤུགས་ཆེ་དྲགས་ཏེ་བཀྲ་མ་ཤིས་པ་ལྟས་ངན་ལཱ་ངན་པ་ལཱ་ཟོག་དྲགས་ཀྱི་ནང་ལུ་གནམ་མེད་ས་མེད་འགྱོ་མས་ད་རེས་ནངས་པ་སྨོ་ཤིག་ལགས། ཨ་ནི་ག་ར་གིས་མཁྱེན་མཁྱེན་ས་ཨིན། ཨ་ནི་འབད་ནི་འདི་གིས་ག་ར་གི་ཐུགས་ལུ་ནང་ཏེ་མཛད་གནང་གཟབ་གཟབ་འབད་གནང་། ག་ཅི་སྨོ་ཟེར་བ་ཅིན་མཇུག་མཐའ་མཇུག་ལུ་རང་གིས་རང་ལུ་གནོད་པ་བཀལ་མི་གི་དགྲ་ཟེར་རུང་རང་ལུ་ཕན་མ་ཐོགས་པའི་གི་ལཱ་ཟེར་རུང་རང་ལུ་བར་ཆད་རྩོམ་མི་གི་བར་ཆད་སྦོམ་ཤོས་ཟེར་མི་འདི་བདུད་འདྲེ་བཙན་ཀླུ་ཏེ་ག་ཅི་ལོ་གསོན་འདྲེ་ཨ་ནི་བཟུམ་ག་ཅི་མེད། ངོ་མ་འདི་ར་རང་གི་སེམས་འདི་ཨིན། རང་གི་སེམས་བརྟགས་ཤིང་མ་དཔྱད་པའི་གི་སེམས། བསླུ་བ་གི་སེམས། ད་ལྟོ་ད་ལྟོ་འགྱུར་ཆོག་ཆོག་གི་སེམས་འདི་ཨིན། ཏེ་སྣང་བ་རྣམ་རྟོག་ལེ་ཤ་འོང་མི་སྐབས་ཨ་ནི་སེམས་འདི་ཨིན། ཨ་ནི་འབད་ནི་འདི་རང་གི་ནང་ཏེ་མཛད་གནང་ཟེར་སྨོ་ཤིག་ལགས། རིགཔ་སྒྲིམ་ཟེར། ཐུགས་འདི་ཡང་ཁྲོལ་ཁྲོལ་འབྱུང་དགོ་པ་ཅིན་ཐུགས་འདི་བཟང་ཐུགས་འདི་དྲང་པོ་ལེགས་པོ་བཀྲ་ཤིས་པ་ཨ་ནི་སྦེ་བཞག་གནང་ཟེར་སྨོ་ཤིག་ལགས། ཨ་ནེམ་ཅིག་ད་གནམ་མེད་ས་མེད་ཀ་ཀ་ཀོ་ཀོ་པ་པ་པོ་པོ་ཞུ་ནི་གི་མནོ་བསམ་མེད། ང་དུས་ཚོད་འཕྲོ་བརླག་བཏང་བ་ཅིན་ལེགས་ཤོམ་མིན་འདུག། ད་ཨ་ནེམ་ཅིག་ང་ཚིག་ཅིག་དོན་དག་ཡོད་པའི་ཚིག་ཐུང་ཀུ་སྦེ་ཅིག་ཞུ་དགོ་མནོ་ཡི་སྨོ་ལགས། ཏེ་མཇུག་མཐའ་མཇུག་ལུ་ང་བཅས་འབྲུག་རྒྱལ་ཁབ་ལུ་ཏེ་འབྲུག་རྒྱལ་ཁབ་འདི་གནམ་མེད་ས་མེད་ང་ལུ་བཀའ་དྲིན་ཆེན་པོ་ཨིན། ཆུང་ཀུ་སྒང་ལས་ར་ང་བཅས་ཡར་འབྲུག་པའི་གི་མི་སྐུ་ཚེ་གོངམ་གི་སློབམ་འདི་ཚུ་རྒན་རྒས་འདི་ཚུ་ཏེ་ང་ར་གི་ལྟོ་ས་འཆམ་ཏོག་ཏོ་འདི་ཚུ་དེ་ལས་ང་བཅས་མི་དབང་རྒྱལ་ཡུམ་ཆེན་མོ་ཨ་ཞེ་སྐལ་བཟང་དབང་ཕྱུག་མཆོག་གིས་ཧེ་མ་སྐུ་ཚེ་གོངམ་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་ཐུགས་ཀྱི་འགྱུར་བ་མེད་པའི་གི་འབྲེལ་བ་ཡོད་ནི་འདི་གིས་ཨ་ནི་གི་བཀའ་དྲིན་ལས་གནམ་མེད་ས་མེད་ཀྱི་ང་ལུ་བཀའ་དྲིན་ཆེན་པོ་མཛད་ཡི། དེ་དང་འདྲཝ་སྦེ་ཏེ་ང་བཅས་ཨ་ཞེ་པེམ་པེམ་དང་ཨ་ཞེ་སྐལ་བཟང་དབང་མོ་ག་ར་གིས་གནམ་མེད་ས་མེད་ཀྱི་ང་ལུ་བཀའ་དྲིན་ཆེན་པོ་ཨིན། དེ་དང་འདྲཝ་སྦེ་ད་ལྟོ་ང་བཅས་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག། དེ་ལས་འབྲུག་རྒྱལ་ལྔ་པ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག། དེ་ལས་ང་བཅས་མི་དབང་སྐུ་འཁོར་ལྷན་རྒྱས་ག་ར་གིས་གནམ་མེད་ས་མེད་ཀྱི་ང་ལུ་ཐུགས་བརྩེ་སྦོམ་བཀའ་དྲིན་ཆེན་པོ་ཨིན། ཏེ་ང་བཅས་ཀྱི་འབྲུག་པའི་གི་མི་ག་ར་ལུ་ཡོད་རུང་མེད་རུང་ག་ར་གིས་ང་ལུ་ལེགས་ཤོམ་སྦེ་ཏེ་དད་པ་དམ་ཚིག་བསྐྱེད། འབྲེལ་བ་ལེགས་ཤོམ་བཟོ། ནམ་ཡང་འགྱུར་བ་མེད་པར་ག་དེ་ར་འབད་རུང་ཆེ་བའི་སྒང་ཏེ་སེམས་དགའ། ནང་གི་ཧིང་དྭངས་མའི་དཀྱིལ་ལུ་ར་ང་བཅས་འབྲེལ་བ་ལེགས་ཤོམ་ཡོད་ནི་འདི་གིས་ང་གནམ་མེད་ས་མེད་ཀྱི་རྗེས་སུ་ཡི་རང་སྦོམ་ཡོད། ཉེ་རང་སྦོམ་ཡོད། ཨ་ནི་འབད་ནི་འདི་གིས་ད་རིས་ཀྱི་དུས་ཚོད་འདི་གོ་སྐབས་ལེན་ཏེ་གིས་སྦེ་ག་ར་ལུ་ཞུ་དགོ་མནོ་ཡི། ཏེ་ང་ར་གི་ཧིང་དྭངས་མའི་དཀྱིལ་ལུ་ར་ཁྱེད་ར་ལུ་སྒོ་ལུས་ངག་ཡིད་གསུམ་གྱི་ག་ར་ལེགས་ཤོམ་འགྱོ་བཅུག་ཟེར། ང་བཅས་འབྲུག་པའི་གི་མི་ག་ཏེ་ར་ཡོད་དེ་ར་འབད་རུང་ག་ར་ལུ་ལེགས་ཤོམ་འགྱོ་བཅུག་ཟེར། ཁྱེད་ར་ཆ་ཁྱབ་ཀྱི་མི་ཚེ་ལེགས་ཤོམ་འགྱོ་བཅུག་ཟེར། ཁྱེད་ཆ་ཁྱབ་ཀྱི་ཕམ་སྤུན་ཆ་ཨ་ལུ་ག་ར་ལེགས་ཤོམ་འགྱོ་བཅུག་ཟེར་སྨོ་ལགས། ཏེ་ཨ་ནི་རྐྱངམ་ཅིག་མེན་པར་ཁྱེད་ཆ་ཁྱབ་ཀྱི་སེམས་ལུ་ཀུན་སློང་ལེགས་ཤོམ་སེམས་ལེགས་ཤོམ་མནོ་བསམ་ལེགས་ཤོམ་མི་དྲངམ་འབད་གནང་ཟེར། ཨ་ནི་སྦེ་མཛད་གནང་ཟེར་སྨོ་ཤིག་ལགས། ཏེ་ཨ་ནི་གི་ཐོག་ལས་ཏེ་ཁྱེད་ཆ་ཁྱབ་ཀྱིས་རང་གི་ཡོད་རུང་མེད་རུང་ནོར་བུ་ཆོས་རིག་གཞུང་ལམ་ལུགས་སོགས་